ད་རེས་ཡོངས་འབྲེལ་སློབ་སྟོན་ནང་བྱོན་གནང་མི་སྤྱིར་གྱི་འབྲུག་མི་ཡོངས་དང་དམིགས་བསལ་དུ་སློབ་རིམ་དགུ་པ་དང་བཅུ་པའི་སློབ་ཕྲུག་འདི་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི། འདི་དང་གཅིག་ཁར་ལུ་ང་ར་གི་ངོ་སྤྲོད་ཅིག་ཞུ་བ་ཅིན་ངེ་གི་མིང་འདི་ཀུན་ལེགས་དབང་འདུས་ཟེར་སླབ་ཨིན། ད་ད་རེས་ང་གིས་ཡོངས་འབྲེལ་སློབ་སྟོན་གྱི་ནང་ལུ་དོན་ཚན་ག་ཅི་གི་ཐོག་ལས་སློབ་སྟོན་ཕུལ་ནི་སྨོ་ཟེར་བ་ཅིན་སྤྱིར་བཏང་གསུམ་གྱི་ཐོག་ལས་སློབ་སྟོན་ཕུལ་ནི་ཟེར་ཞུ་ནི། ད་གསུམ་གྱི་ནང་ན་ལུ་དོན་ཚན་ག་ཅི་དང་ག་ཅི་ཡོད་ག་རིམ་པ་བཞིན་དུ་སྦེ་ཞུ་བ་ཅིན། དང་པ་དགོས་པ། གཉིས་པ་དགོས་དོན། གསུམ་པ་དབྱེ་བ། བཞི་པ་ཁྱད་ཆོས། ལྔ་པ་ཉམས། ཨ་ནི་གསུམ་གྱི་སྐབས་སུ་ལུ་ཨ་ནི་ལྔ་གི་ནང་ན་ལུ་ང་གིས་སློབ་སྟོན་ཕུལ་ནི་ཟེར་ཞུ་ནི། ད་ད་ཅི་ཡར་དགོས་པ་ཟེར་ཐོན་མི་འདི་ག་དེ་སྦེ་སྨོ་ཟེར་བ་ཅིན་གསུང་ལྷག་དགོ་པའི་གི་དགོས་པ་ཟེར། གསུང་ལྷག་པའི་སྐབས་སུ་ལུ་དགོས་པ་ག་ཅི་ཡོད་ཟེར་བ་ཅིན་གསུང་ལྷགཔ་ད་ལུ་དང་པ་ར་ང་བཅས་ར་གི་རིག་རྩལ་བཞི་འདི་ཡར་རྒྱས་བཏང་ཚུགས་ཟེར་ཨིན་མས་ལགས། རིག་རྩལ་བཞི་འདི་ག་དེ་སྦེ་ཡར་རྒྱས་བཏང་ཚུགས་ཟེར་བ་ཅིན་ང་བཅས་ཀྱིས་དང་པ་གསུང་འདི་ལྷག་པའི་སྐབས་སུ་ལུ་ང་བཅས་ར་ལུ་ལྷག་ནི་གི་རིག་རྩལ་འདི་གནམ་མེད་ས་མེད་ཡར་རྒྱས་བཏང་ཚུགས་ཟེར་ཨིན་མས། དེ་ལས་གསུང་རོགས་ཀྱིས་ལྷག་རང་གིས་ཉན་པའི་སྐབས་སུ་ལུ་རང་གི་རྒྱུད་ལུ་ཉན་ནི་གི་རིག་རྩལ་འདི་གོང་འཕེལ་བཏང་ཚུགས་པས་ཟེར། དེ་ལས་ད་གསུང་འདི་རང་གིས་ལྷག་ཞིནམ་ལས་ད་རུང་རང་གིས་གསུང་གསར་རྩོམ་ཅིག་འབད་དེ་འབྲི་ནི་ཨིན་པ་ཅིན་དེའི་སྐབས་སུ་ལུ་འབྲི་ནི་རིག་རྩལ་འདི་ཚུ་གོང་འཕེལ་བཏང་ཚུགས་པས་ཟེར། དེ་ལས་ད་གསུང་ང་བཟུམ་ཅིག་གིས་གསུང་ཅིག་ལེགས་ཤོམ་སྦེ་ཤེས་སྦེ་དེ་ལས་ཆ་རོགས་ཚུ་ལུ་སླབ་པ་ཅིན་སླབ་ནི་གི་རིག་རྩལ་འདི་ཚུ་ཡང་དེའི་ནང་ལས་ཐོབ་ཚུགས་པས་ཟེར། རིག་རྩལ་བཞི་ཡར་རྒྱས་བཏང་ཚུགས་ཟེར་མི་འདི་ཨ་ནི་ཨིན་ལགས། ཡི་གུའི་སྦྱོར་བ་གོང་འཕེལ་བཏང་ཚུགས་ཟེར་མི་འདི་ག་དེ་སྦེ་སྨོ་ཟེར་བ་ཅིན་གསུང་འདི་ལྷགཔ་ད་ལུ་གསུང་གི་ནང་ལས་མིང་ཚིག་མ་འདྲཝ་མ་འདྲཝ་མ་འདྲཝ་འདི་ཚུ་ཐོནམ་ད་ལུ་མིང་ཚིག་མ་འདྲཝ་འདི་ཚུ་རང་གིས་ཤེས། ཤེས་པ་གིས་མ་ཚད་པར་མིང་ཚིག་འདི་ཚུ་འབྲིཝ་ད་ལུ་དེབ་ག་དེ་སྦེ་འབྲི་ནི་ཨིན་ན་རང་གིས་མ་ཤེས་པ་ཅིན་རང་གི་སློབ་དཔོན་འདི་ཚུ་ལུ་ཞུ། ཆ་རོགས་འདི་ཚུ་ལུ་བསྟུན་གྲོས་འབད་སྦེ་འབྲི་བའི་སྐབས་སུ་ལུ་མིང་ཚིག་འདི་ཚུ་ཡང་དེབ་ལེགས་ཤོམ་སྦེ་འབྲི་ཚུགས་པའི་གི་ཕན་པ་ཡོད་ནི་འདི་གིས་ཡིག་སྦྱོར་གོང་འཕེལ་བཏང་ཚུགས་ཟེར་མི་འདི་ཨ་ནི་ཨིན། གསུམ་པ་མིང་ཚིག་གསརཔ་ལེ་ཤ་ཤེས་ཚུགས་ཟེར་མི་འདི། གསུང་ནང་ལུ་ང་བཅས་ཀྱིས་སྔོན་མ་ལས་རང་གིས་གོ་ར་མ་གོ་བའི་གི་སྔོན་མ་ལས་རང་གིས་མཐོང་ར་མ་མཐོང་བའི་གི་མིང་ཚིག་གསརཔ་ལེ་ཤ་ཐོན་ནི་ཡོད། ཨ་ནི་སྐབས་སུ་ལུ་ང་བཅས་ཀྱིས་མིང་ཚིག་གསརཔ་ལེ་ཤ་ཤེས་ཚུགས་ཟེར་སླབ་མི་འདི་ཨ་ནི། ཏེ་ང་བཅས་ཀྱིས་མིང་ཚིག་གསརཔ་ལེ་ཤ་ཤེས་ཚུགས་པ་ཅིན་འདི་ཡང་ང་བཅས་ར་མི་ཚེ་གཅིག་ནང་ལུ་རིག་པ་གནམ་མེད་ས་མེད་རིག་པ་ལེགས་ཤོམ་ཐོབ་པའི་གི་རྟགས་མཚན་ཨིན་ཟེར་ཞུ་ནི། ད་བཞི་པ་གོ་རྟོགས་ཡར་དྲག་བཏང་ཚུགས་ཟེར་མི་འདི། ང་བཅས་ཀྱིས་གསུང་ལྷགཔ་ད་ལུ་ག་ཅི་ར་འབད་རུང་དཔེ་ཆ་ཅིག་ལྷགཔ་ད་ལུ་དཔེ་ཆ་འདི་ནང་ལས་གོ་བ་ལེན་དགོ་པས་པ། གོ་བ་ལེནམ་ད་ལུ་ག་ཅི་དགོ་པས་ཟེར་བ་ཅིན་མིང་ཚིག་གསརཔ་འདི་ཚུ་རང་གིས་མིང་ཚིག་ལེ་ཤ་གི་གོ་བ་མ་ཤེས་དོན་དག་མ་ཤེས་པ་ཅིན་གོ་བ་ལེན་མི་ཚུགས་པས་པ། ཨ་ནི་འབདཝ་ལས་བརྟེན་ཏེ་གསུང་ནང་ལས་མིང་ཚིག་མ་འདྲཝ་ལེ་ཤ་ཐོནམ་ད་ལུ་རང་གི་རྒྱུད་ལུ་གོ་བ་གི་རིག་པ་གོ་རྟོགས་གོང་འཕེལ་བཏང་ཚུགས་ཟེར་མི་འདི་ཨ་ནི་ཨིན་ཟེར་ཞུ་ནི། གསུང་གི་དགོས་དོན་ཟེར་མི་འདི་ག་དེ་སྦེ་སྨོ་ཟེར་བ་ཅིན་སྤྱིར་བཏང་གསུང་ཟེར་མི་འདི་ཧེ་མ་ལས་དངོས་སུ་བྱུང་བྱུངམ་དང་ཡང་ན་མི་བློ་རིག་ཅན་ཚུ་གི་སེམས་ཀྱིས་བཟོ་སྟེ་ལོ་རྒྱུས་ཀྱི་བྱུང་རིམ་ཅིག་ཁ་གསལ་གོ་རིམ་བསྒྲིགས་ཏེ་བཤད་མི་འདི་ལུ་སླབ་ཨིན། ད་ཨ་ནི་ད་ཁྱེད་ར་ཆ་ཁྱབ་ལུ་འཕྲལ་འཕྲལ་སྐབས་དྲི་བའི་ནང་ལས་ཕར་གསུང་ཟེར་མི་འདི་ག་ཅི་བཟུམ་ཅིག་སྨོ་ཟེར་སླབ་པ་ཅིན་ཨ་ནི་གསུང་ཟེར་མི་འདི་ཨ་ནི་བཟུམ་ཅིག་ཨིན་ཟེར་ལན་འདི་ཨ་ནི་འབྲི་རུང་བཏུབ་ཟེར། ཁྱེད་ར་ཚུ་ཨ་ནི་རིག་པ་ཨིན། ད་གསུང་གི་དབྱེ་བ། གསུང་གི་དབྱེ་བ་ནང་ལུ་དངོས་གསུང་། དངོས་གསུང་ཟེར་མི་འདི་དངོས་སུ་སྦེ་བྱུང་ཡོད་པའི་གི་གསུང་གི་རིགས། འཆར་གསུང་། འཆར་གསུང་ཟེར་མི་འདི་ མི་བློ་རིག་ཅན་ཚུ་གི་སེམས་ཀྱི་འཆར་སྣང་གི་ཐོག་ལས་བཟོ་ཡོད་པའི་གི་སྲུང་གི་རིགས། ད་ཨ་ནི་འབདཝ་ད་ལུ་དངོས་སྲུང་ཟེར་མི་འདི་དངོས་སུ་སྦེ་བྱུང་བྱུངམ་གི་སྲུང་། དཔེར་ན་ལུ་ང་བཅས་ར་སློབ་གྲྭ་ཁག་ལས་ཕར་ཡོད་པ་སྦ་དགའ་སྐྱིད་ལྷམོ་གི་སྲུང་ཟེར། ཨ་ནི་སྦ་དགའ་སྐྱིད་ལྷམོ་གི་སྲུང་འདི་ལྷག་པ་ཅིན་ཨ་ནི་སྲུང་འདི་ངོ་མ་སྦེ་བྱུང་བྱུངམ་གི་ལོ་རྒྱུས་ཨིན་མས་པ། སྦ་དགའ་སྐྱིད་ལྷམོ་གི་སྲུང་འདི། དེ་ལས་འཆར་སྲུང་ཟེར་མི་འདི་དཔེར་ན་ལུ་སེམས་ཅན་གྱི་སྲུང་མིའི་སྲུང་ལྷ་སྲུང་འདྲེ་སྲུང་ཟེར་ཡོད་མི་འདི་ཚུ་ག་ར་ཏེ་འཆར་སྲུང་ནང་ལུ་བརྩི་མས་པ། ཨ་ནི་འབདཝ་ད་མི་བློ་རིག་ཅན་ཚུ་གི་སེམས་ཀྱིས་བཟོ་སྟེ་འཆར་སྣང་གི་ཐོག་ལས་བཟོ་སྟེ་གི་ཡོད་མི་འདི་ལུ་འཆར་སྲུང་ཟེར་སླབ་ཨིན་ཟེར། ཨ་ནི་སྤྱིར་བཏང་གི་སྲུང་ག་དེམ་ཅིག་ར་ཡོད་རུང་འདི་ཚུ་བཅུད་བསྡུཝ་ད་ལུ་ཨ་ནི་དངོས་སྲུང་དང་འཆར་སྲུང་གཉིས་ཀྱི་ནང་ལུ་འདུཝ་ཨིན་ཟེར། ཨ་ནི་ཤེས་དགོཔ་འདི་གནམ་མེད་ས་མེད་ཁག་ཆེ། ད་སྲུང་གི་ཁྱད་ཆོས། སྲུང་གི་ཁྱད་ཆོས་འདི་གནས་འདི་སུམ་བརྩེགས་རྙོག་གཞི་ཚོར་ཤུགས་ཞི་ཐབས་བརྗོད་དོན། ང་བཅས་ར་གིས་སྲུང་ག་ཅི་བཟུམ་འབྲི་རུང་སྲུང་འབྲི་བའི་སྐབས་སུ་ལུ་ཨ་ནི་ཁྱད་ཆོས་དྲུག་འདི་ཨིན་ཅི་མིན་ཅི་ཚངམ་སྦེ་འབྲི་ཚུགས་ར་ཚུགས་དགོ་ཟེར། ཨ་ནི་ཁྱེད་ཆ་ཁྱབ་ཀྱིས་སེམས་ཁར་བཞག་སྟེ་གིས་སྲུང་གི་ཁྱད་ཆོས་དྲུག་ཡོད། སྲུང་ཅིག་འབྲི་བ་ཅིན་སྲུང་གི་འདི་ནང་ལུ་ཨ་ནི་ཁྱད་ཆོས་དྲུག་འདི་ཚངམ་སྦེ་ར་འབྲི་དགོ་ཟེར་མི་འདི་སེམས་ཁར་བཞག་དགོ་ཟེར་ཞུ་ནི། ད་གནས་འདི་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ནི་སྨོ་ཟེར་བ་ཅིན་སྲུང་འདི་ག་ཏེ་ལུ་ག་དེ་སྦེ་བྱུང་བྱུངམ་ཨིན་ན། ས་གནས་དང་དུས་ཚོད་ནམ་བྱུང་བྱུངམ་ཨིན་ན་གི་སྐོར་ལས་བཀོད་མི་འདི་ལུ་སླབ་ཨིན་ཟེར། དེ་ཡང་དཔེ་འབད་བ་ཅིན་གཡུས་མཐའ་ཟུར་ཅིག་ནང་ལུ་ས་ཆ་དགའ་ཏོག་ཏོ་ཅིག་གི་སྦུག་ལུ་ཁྱིམ་ཅིག་ཡོདཔ་མས། འདི་ནང་ལུ་ཨཔ་ཅིག་དང་ཨའི་ཅིག་དེ་ལས་བུ་ཚུ་ཅིག། འདི་གི་སྦོ་ལོགས་ཁར་ར་ཁྱིམ་ཚང་ཅིག་ལུ་བུམོ་ཅིག་ཡོདཔ་མས་ཟེར་སླབ་ད་ལུ་ཨ་ནི་གཡུས་མཐའ་ཟུར་ཅིག་གི་གནས་སྦེ་འགྱོཝ་མས། དེ་ལས་དུས་ཚོད་ཟེརཝ་ད་ལུ་ཁོང་གཉིས་བུ་ཚུ་འདི་དང་བུམོ་འདི་ཨ་རྟག་ར་གཅིག་ཁར་སྡོད་ནི་འདི་གིས་ལཱ་ག་ཅི་འབད་རུང་གཅིག་ཁར་འབད་དོ་ཡོདཔ་མས་ཟེར། ནམ་ཅིག་འབདཝ་ད་ལུ་ཁོང་གཉིས་དྲོ་པ་ཧ་སག་ལོང་སྟེ་གིས་ནོར་གྱི་རྩྭ་བླུག་པར་འགྱོཝ་ད་ཟེརཝ་ད་ལུ་དྲོ་པ་ཧ་སག་ལོང་སྟེ་གིས་འགྱོ་འགྱོཝ་གི་དུས་ཚོད་ཅིག་སྟོནམ་མས་པ། ཨ་ནི་ལུ་དུས་ཚོད་ཟེར་གོ་ནི། དེ་ལས་སྲུང་བཙད། སྲུང་བཙད་ཟེར་མི་འདི་སྲུང་འདི་ནང་བཅའ་མར་གཏོགས་མི་ག་དང་ག་ར་ཡོདཔ་ཨིན་ན་བཀོད་མི་འདི་ལུ་སླབ་ཨིན་ཟེར་བའི་སྐབས་སུ་ལུ། དཔེར་ན་ད་ཅི་གོང་ལུ་ང་གིས་ད་ཨཔ་ཅིག་དང་ཨམ་ཅིག་བུ་ཚུ་ཅིག་བུམོ་ཅིག་ཟེར་བཀོད་ཡི་པ་སྨོ་ཤིག། སླབ་ཅི་པ་སྨོ་ཤིག། ཨ་ནི་འབདཝ་ད་ལུ་འདི་ནང་ལུ་སྲུང་བཙདཔ་འདི་ག་དང་ག་འདུག། ཨཔ་ཅིག་འདུག། ཨམ་ཅིག་འདུག། བུ་ཚུ་ཅིག་འདུག། ཁྱིམ་ཚང་གི་བུམོ་ཅིག་འདུག། ད་ཨ་ནི་འབདཝ་ད་ཁྱེད་ཀྱིས་སྲུང་བཙདཔ་ཟེརཝ་ད་ལུ་སྲུང་བཙདཔ་འདི་མི་ཡོད་མི་རྐྱངམ་ཅིག་བརྩི་ནི་འདྲས་ཟེར་མནོ་འདི་མེན། དཔེར་ན་ལུ་བུ་ཚུ་འདི་དང་གཅིག་ཁར་ལུ་རོ་ཁྱི་ཅིག་ཡོདཔ་མས། འདི་ཡང་སྲུང་བཙདཔ་ལཱ་ཁག་ཚུད་འོང་། བུམོ་འདི་ལུ་བྱི་ལི་ཅིག་འདུག། འདི་ཡང་སྲུང་བཙདཔ་ལཱ་ཁག་ཚུད་འོང་། ཨ་ནི་སྲུང་བཙདཔ་ཟེར་མི་འདི་ཨ་ཕི་ནང་ལུ་ད་ཡོད་རིགས་ཡོད་ཚད་སྲུང་བཙདཔ་ནང་ལུ་ཚུད་འོང་ཟེར་སླབ་མི་འདི་ཨ་ནི། ད་རྙོག་གཞི། རྙོག་གཞི་ཟེར་མི་འདི་སྲུང་འདི་གི་ནང་ན་བར་ན་ལས་བྱ་ཐབས་བདེ་ཏོག་ཏོ་མེད་པའི་གི་དཀའ་ངལ་ཚུ་བཀོད་དེ་ཡོད་མི་འདི་ལུ་སླབ་ཨིན་ཟེར། ད་འདི་ཡང་ག་དེ་སྦེ་ཟེར་བ་ཅིན་དཔེར་ན་ལུ་ད་ད་ཅི་བུ་ཚུ་ཅིག་དང་བུམོ་ཅིག་ཁོང་གཉིས་ཨ་རྟག་ར་གཅིག་ཁར་སྡོད་དེ་གིས་དགའ་ཏོག་ཏོ་སྦེ་སྡོད་སྡོདཔ་བར་ན་ར། དེ་ལས་ཁོང་གཉིས་གཅིག་གིས་གཅིག་ལུ་ཏེ་གཉེན་ཡང་རྐྱབ་ནི་གི་བློ་འདི་ཚུ་ཡང་སླབ་སྟེ་ཡོད་པའི་གི་སྦུག་ལུ་ད་ཡང་ཅིན་བུམོ་འདི་གི་སྤུན་ཆ་ཅིག་གིས་ཁྱེད་འདི་དང་གཅིག་ཁར་ལུ་སྡོད་ནི་མེད་ཟེར། ཁྱེད་འདི་དང་གཅིག་ཁར་སྡོད་པ་ཅིན་མི་བཏུབ། ཁྱེད་གཉེན་རྐྱབ་པ་ཅིན་ཁོ་དང་གཅིག་ཁར་རྐྱབ་དགོ་ཟེར་བུ་ཚུ་སོ་སོ་ཅིག་དང་སླབ་སྟེ་གིས་འོང་པ་ཅིན་ཏེ་ཨ་ནི་བར་ན་ལུ་རྙོག་གཞི་བཙུགས་ཅི་པ་ཏེ། རྙོག་གཞི་ཟེར་མི་འདི་ཨ་ནེམ་ཅིག་ལུ་སླབ་ཨིན། ཚོར་ཤུགས་ཟེར་མི་འདི་སྲུང་འདི་འབྲི་བའི་སྐབས་སུ་ཉམས་ག་ཅི་གི་སྒོ་ལས་བཤདཔ་ཨིན་ན་ཨ་ནི་ལུ་སླབ་ཨིན་ཟེར། དེ་ལས་ཞི་ཐབས། ད་ཞི་ཐབས་ཟེར་མི་འདི་ད་ད་ཅི་འདི་ནང་ལུ་ག་དེ་སྦེ་འདུག་ཟེར་བ་ཅིན་ཞི་ཐབས་ཟེར་མི་འདི་གོང་གི་རྙོག་གཞི་འདི་ སེལ་ནི་གི་ཐབས་ཤེས་སྟོན་མི་འདི་ལུ་སླབ་ཨིན་ཟེར་འདུག་པ་སྨོ་ཤིག། ད་འདི་ཡང་དཔེ་འབད་བ་ཅིན་ད་ཨ་ནི་བུ་ཚུ་འདི་དང་བུམོ་འདི་ཁོང་གཉིས་དགའ་ཏོག་ཏོ་སྦེ་གཉེན་རྐྱབ་སྟེ་གཅིག་ཁར་སྡོད་ནི་གི་བློ་འདི་ཚུ་ཡང་སླབ་ཚརཝ་ད་ལུ་བར་ན་ལས་སྤྲོ་མི་ལེ་ཤ་འོང་སྟེ་གིས་དེ་ལས་ཁོང་གཉིས་ད་གཉེན་རྐྱབ་སྟེ་སྡོད་མ་ཚུགས། བར་ན་ལུ་ཁྲག་འཁྲུག་ཅིག་ཡར་སོ་ཡི་པ་སྨོ་ཤིག། ཨ་ནི་འདི་ད་རྙོག་གཞི་བཙུགས་ཡི་པ་ཏེ། ཨ་ནི་རྙོག་གཞི་འདི་སེལ་ནི་གི་ཐབས་ལམ་སྟོན་ཏེ་གིས་སྦེ་ད་བུ་ཚུ་ཁོང་གཉིས་གཅིག་ཁར་དགའ་ཏོག་ཏོ་སྦེ་སྡོད་ནི་གི་མི་ཚེ་གཅིག་གཉེན་སྦེ་སྡོད་ནི་གི་ཐབས་ལམ་སྟོན་པ་ཅིན་ག་དེ་སྦེ་སྟོནམ་དྲག་པས་ག། ཡང་ཅིན་ཨཔ་དང་ཨའི་ལུ་བློ་ག་དེ་སྦེ་སླབ་དྲག་པས་ག། ཁོ་གི་སྤུན་ཆ་འདི་ཚུ་གི་སྤྲོ་མི་འདི་ཚུ་ལུ་ག་དེ་སྦེ་སླབ་དྲག་པས་ག། ག་དེ་སྦེ་སླབ་པ་ཅིན་ཁོང་གཉིས་ལེགས་ཤོམ་སྦེ་སྡོད་ཚུགས་ནི་མས་ག། ཨ་ནི་གི་ཐབས་ཤེས་སྟོན་ཏེ་གིས་ཁོང་གཉིས་ལེགས་ཤོམ་སྦེ་བདེ་སྒྲིག་བཟོ་སྟེ་གིས་ཁྲིད་འདི་ཚུ་བཙུགས་མི་འདི་ལུ་ཏེ་ཞི་ཐབས་ཟེར་སླབ་ཨིན། ད་བརྗོད་དོན། བརྗོད་དོན་ཟེར་མི་འདི་སྲུང་འདི་ལྷག་པའི་སྐབས་ལྷག་མི་ཚུ་ལུ་གོ་བརྡ་སྤྲོད་དགོ་པའི་གི་དོན་དག་ངོ་མ་འདི་ལུ་སླབ་ཨིན་ཟེར། ད་འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་ཀྱིས་སྲུང་ག་ཅི་ར་ལྷག་རུང་སྲུང་འདི་ནང་ལས་ང་བཅས་ལུ་བརྗོད་དོན་ཅིག་སྤྲོད་ནི་ཡོད་ར་ཡོད་པ། དོན་དག་ཅིག་སྤྲོད་ར་སྤྲོད་འོང་། དཔེ་འབད་བ་ཅིན་ཁྱེད་ར་གི་སློབ་རིམ་དགུ་པའི་གི་སློབ་དེབ་ནང་ལུ་སྲུང་དབྱངས་བཟོ་དང་གྱེར་ཟེར་ཅིག་ཡོདཔ་སྨོ་ཤིག། ཨ་ནི་དབྱངས་བཟོ་དང་གྱེར་ཟེར་མི་གི་སྲུང་འདི་ཁྱེད་ཀྱིས་ལྷག་ལྷག་འོང་པ་ཏེ། ག་དེ་སྦེ་ཡོད་ཟེར་བ་ཅིན་དབྱངས་བཟོ་ཟེར་མི་འདི་བསམ་པ་བཟང་པོའི་གི་ཐོག་ལས་ལཱ་འབདཝ་ད་ལུ་མོ་ལུ་ལས་རྒྱུ་འབྲས་ལེགས་ཤོམ་འཁོར། མོ་ལུ་ཨེ་ཁོ་ཁ་འབག་ཡོད་མི་འདི་ཡང་ག་ཏེ་ཡང་མེད་པར་ཡལ་འགྱོ་འགྱོ། དེ་ལས་གྱེར་ཟེར་མི་འདི་གིས་དབྱངས་བཟོ་ལུ་འཁྲབ་བཀལ་ཏེ་གིས་སྦེ་སེམས་ཁར་གཟེར་རྐྱབ་སྟེ་གིས་སྦེ་ཏེ་མོ་ཡང་འབག་ཡོད་མི་ཅིག་སྦེ་དེ་འབདཝ་ད་ལུ་མོ་བསམ་པ་བཟང་པོའི་གི་ཐོག་ལས་མེན་པར་དབྱངས་བཟོ་ལུ་ངལ་མ་རངས་པར་མོ་ཡང་དབྱངས་བཟོ་བཟུམ་སྦེ་འབད་ཡི་ཟེར། ཏེ་མོ་ལུ་མོ་གི་ཨེ་ཁོ་ཁ་གི་འབག་སྔོན་མ་ལས་གདོང་ཁར་འབག་ཅིག་ཡོད་པའི་གུ་ལུ་རྒྱབ་ཁ་ལས་འབག་ཅིག་ཐོབ་ཅི་པ་ཏེ་སྨོ་ཤིག། ཨ་ནི་བཟུམ་འབད་བ་ཅིན་མི་བཏུབ་པས་པ་ཏེ། ཏེ་ང་བཅས་ཀྱི་སྲུང་གི་བརྗོད་དོན་ཟེར་མི་འདི་ག་འདི་ར་ག་དེ་སྦེ་ཟེར་བ་ཅིན་ད་སྲུང་ཅིག་ལྷགཔ་ད་ལུ་སྲུང་འདི་གིས་ཡ་རོགས་དབྱངས་བཟོ་ཟེར་མི་འདི་གིས་བསམ་པ་བཟང་པོའི་ཐོག་ལས་བཀལཝ་ད་ལུ་མོ་གི་སྔོན་མ་གི་འབག་འདི་ཡང་ཡལ་ཡར་སོ་ནུག་ཟེར། འདི་ལེགས་ཤོམ་འདུག་ཟེར། གྱེར་ཟེར་མི་འདི་གིས་ག་ཅི་ལོ་མོ་ལུ་ངལ་མ་རངས་པར་འབད་འབདཝ་གི་ལཱ་འབད་ནི་འདི་གིས་མོ་སྔོན་མ་ལས་འབག་ཅིག་གདོང་ཁར་འདུག་ཟེར། ཤུལ་ལས་ད་རུང་རྒྱབ་ཁ་ལུ་ཡང་འབག་ཅིག་ཐོབ་ནུག་ཟེར། ཨ་ནི་རོགས་ལུ་ངལ་མ་རངས་པར་ལཱ་འབད་ནི་འདི་མེན་པས། ང་ཡང་ཤུལ་ལས་ཨ་ནི་བཟུམ་མེན་པས་ཟེར་མནོ་བསམ་ཅིག་འཇུག་ཚུགས་པས། ཨ་ནི་བཟུམ་འདི་ཚུ་ལུ་ཏེ་སྲུང་གི་བརྗོད་དོན་ཟེར། སྲུང་ག་ཅི་འབད་རུང་བརྗོད་དོན་ཅིག་དགོ་ར་དགོ་ཟེར་མི་འདི་ཨ་ནི། སྲུང་གི་ཉམས་ནང་ལུ་དང་པ་ར་ངལ་རངས་ཏོག་ཏོ། གཉིས་པ་འདྲོག་སི་སི། གསུམ་པ་དགོད་བྲ་སི་སི། བཞི་པ་རྔམ་སི་སི། ལྔ་པ་མཐའ་སྡུག་སི་སི། དྲུག་པ་འཁྲུལ་སི་སི། བདུན་པ་སྐྱོ་སི་སི། བརྒྱད་པ་ཧ་ལས་སི་སི། ཨ་ནི་འདི་སྲུང་གི་ཉམས་ཟེར་སླབ་ཨིན། ང་བཅས་ར་སྲུང་ག་ཅི་འབྲི་རུང་སྲུང་ནང་ལུ་ཨ་ནི་ཉམས་བརྒྱད་འདི་ཚུདཔ་སྦེ་ར་འབྲི་དགོ་ཟེར། སྲུང་ནང་ལུ་ཨ་ནི་ཉམས་བརྒྱད་འདི་ཨ་ནི་ཚུ་གི་དོན་དག་འདི་ཚུ་མ་ཚང་པ་ཅིན་སྲུང་འདི་ཉམས་བརྒྱད་ཀྱི་ཆ་མ་ཚང་བའི་གི་སྐྱོན་ལུ་འགྱོ་འོང་ཟེར། ད་འདི་ཚུ་ང་གིས་རེ་རེ་བཞིན་དུ་སྦེ་ཞུ་བ་ཅིན་ངལ་རངས་ཏོག་ཏོ་ཟེར་མི་འདི་དཔེར་ན་ལུ་ང་བཅས་ར་མི་གཅིག་གིས་ལཱ་གནམ་མེད་ས་མེད་ཚ་ཁ་ཆེ་ཏོག་ཏོ་འབད་བ་ཅིན་མི་འདི་ཚུ་མི་ག་ར་ངལ་རངས་ཏེ་གིས་པ་ཆ་བཞག་པས་མས་ཟེར། ཁྱོད་ཀྱིས་པི་ཙ་བཏང་ཡི་ཟེར། མི་འདི་ཚུ་ངལ་རངས་ཚུགས་པས་སྨོ་ཤིག། ཨ་ནི་བཟུམ་ཅིག་ལུ་ངལ་རངས་ཏོག་ཏོ་ཟེར་སླབ་ཨིན་མས། ཏེ་འདྲོག་སི་སི་ཟེར་བ་ཅིན་དཔེར་ན་ལུ་ང་ད་ས་དྲོ་པ་གནམ་ལམ་མ་ལམ་ཅིག་ལུ་ང་ཁྱིམ་ནང་ལས་ཐོན་ཏེ་གིས་ཕྱི་ཁར་འགྱོཝ་ད་ལུ་ངེའི་རྟིང་བདའ་སྟེ་གིས་མི་ནག་ཏང་ཏ་ཅིག་སྐྱ་ཡང་ས་ལེབ་ཆགས་ཁ་ལས་མཆེཝ་ཡོད་མི་ཅིག་གིས་ངེ་གི་རྟིང་བདའ་སྟེ་འོང་ཡི་ཟེར་བ་ཅིན་ག་དེ་ཅིག་འདྲོག་པས་སྨོ་ཤིག། ཨ་ནི་བཟུམ་ཅིག་ལུ་འདྲོག་སི་སི་ཟེར་གོ་ནི། དགོད་བྲ་སི་སི་ཟེར་བ་ཅིན་དགོད་བྲ་སི་སི་ཟེར་བ་ཅིན་དཔེར་ན་གནམ་མེད་ས་མེད་རོགས་དགོད་བྲ་འཇུག་སྟེ་གིས་ཕར་ལོགམ་འདི་ཚུ་གནམ་མེད་ས་མེད་དགའ་ཚུགས་པའི་གི་དཔེར་ན་ལུ་ ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་དགོད་བྲ་འགྱོ་ཚུགས་མི་མིང་གཏམ་ཅན་ཕུར་པ་འཕྲིན་ལས་དང་རྒྱལམ་ཚེ་རིང་བཟུམ་སྦེ་བཏང་མི་ཅིག་ལུ་དགོད་བྲ་སི་སི་ཟེར། ད་རྔམ་སི་སི་ཟེར་མི་འདི་ང་བཅས་ར་ཆང་འཐུང་འབད་ཤ་དགའ་མནོ་སྦེ་མི་གིས་བལྟཝ་ད་ལུ་ཁམས་ལོག་སི་སི་མཐོང་། ཏེ་ཡིབ་ཅིག་ལས་ཞག་ཡང་ལམ་ཁ་ལས་ཕར་ཉལ། རོ་ཁྱི་ཚུ་གི་ལྕེ་གིས་བདའ་སྦེ་འགྱོ་མི་འདི་ལུ་རྔམ་སི་སི་ཟེར་ཨིན་པས། མཐའ་དུབ་སི་སི་ཟེར་བ་ཅིན་དཔེར་ན་ལུ་སྡོད་ས་གི་ཁྱིམ་མིན་འདུག་ཟེར་བཟའ་ནི་གི་ལྟོ་མིན་འདུག་ཟེར། བཟའ་ནི་གི་ལྟོ་མིན་འདུག་ཟེར་གིན་གྱོན་ནི་གི་གོ་ལ་ཡང་མིན་འདུག་ཟེར་བ་ཅིན་མཐའ་དུབ་སི་སི་གི་དཔེ་ཅིག་ལུ་ཨིན་པས། ད་འཁྲུལ་སི་སི་ཟེར་མི་འདི་དཔེ་འབད་བ་ཅིན་ཕམ་མེད་པའི་གི་ཨ་ལུ་ཟླཝ་དགུ་སུ་ཅིག་དང་པ་ཕམ་གཉིས་མིན་འདུག་ཟེར་གིན་གཉིས་པ་ཁོ་བལྟ་མི་ཨ་རྒས་ཅིག་ཡོད་མི་འདི་ཡང་བྱོག་སོང་ནུག་ཟེར་སླབ་པའི་སྐབས་སུ་ལུ་ཏེ་འཁྲུལ་སི་སི་ཅིག་ཨིན་མས། སྐྱོ་སི་སི་ཟེར་བ་ཅིན་ག་ར་འབད་རུང་ཕོ་རྒས་འབད་རུང་ཨམ་སྲུ་འབད་རུང་ཡང་ཅིན་ག་གིས་ཡང་བལྟ་མ་བཏུབ། ག་གིས་ཡང་བལྟ་མ་བཏུབ་ཟེར་གིན་དེ་ལས་ཡང་རྨགཔ་གིས་བཀོ་བཞག་ད་ཡི་ཡང་ཨམ་སྲུ་གིས་ཡང་བཀོ་བཞག་ད་ཡི་ཟེར་བ་ཅིན་སྐྱོ་སི་སི་ཅིག་ཨིན་མས། དེ་ལས་ཧ་ལས་སི་སི་ཟེར་བ་ཅིན་དཔེར་ན་ལུ་ཨི་གུ་གཉིས་མདའ་རྩེད་འགྲན་བསྡུར་ཅིག་འབདཝ་ད་ལུ་ད་བྱང་ཕྱོགས་གཅིག་གིས་འདི་ཕར་རྐུ་ཆད་ནི་གུ་ལྷོད། རྐུ་ཆད་ནི་ལྷོད་པའི་གི་སྒོ་ལུ་རོགས་ཕར་ཀ་རི་རྐྱབ་སྟེ་གི་སྦེ་ཆད་ནི་གུ་དུང་ཁ་ཀྲིག་ཀྲི་ལྷོད། དེ་ལས་ཚུར་ལོགམ་གི་བྱང་ཕྱོགས་འདི་ཚུ་ཡང་རྐུ་ཆད་ནི་གུ་ལྷོད་རུང་ཡང་ཁོང་གིས་ཕར་ཀ་རི་མེད་པར་གནམ་མེད་ས་མེད་ནང་དོག་རྩ་འགེངས་སྦེ་སྡོད་དེ་བར་ན་ལུ་ཁོང་གི་མ་འདི་གིས་ཀ་རི་རྡོ་རྗེ་སྦེ་རྐྱབ་པའི་གི་གུ་ལུ་མཇུག་གི་ཀ་རི་འདི་ཕར་སྒོ་ཐིག་གུ་རྐྱབ་སྟེ་གི་རྐུ་ཁོང་གིས་ཆདཔ་བཏང་པ་ཅིན་ཏེ་ཨ་ནི་ཧ་ལས་སི་སི་ཅིག་ཨིན་པས་ཟེར། དཔེ་འདི་ཨ་ནི་བཟུམ་ཅིག་བྱ་བ་ཅིན་བཏུབ་པས་ཟེར། ད་དོན་ཚན་གཅིག་འདི་མ་ཞུ་བའི་སྔོན་མ་ད་དང་པ་ར་ང་གིས་ཁྱེད་ལུ་ཁྱིམ་ལ་ཅིག་ཕུལ་ནི། ཏེ་ཁྱིམ་ལ་མ་ཕུལ་བའི་སྔོན་མ་དོན་ཚན་འདི་ཚུ་ཚར་གཅིག་ལོག་སྟེ་གི་གཅིག་འདི་ང་བཅས་ད་རིས་ག་ཅི་ག་ཅི་ར་ལྷབ་ཅི་ག་ཨ་ནི་སྐོར་ལས་ཚར་གཅིག་ཡར་ལས་མར་བསྐྱར་ཞིབ་འབད་གེ། ག་ར་ལེགས་ཤོམ་སྦེ་ཉན། ད་དོན་ཚན་གཅིག་འདི་ནང་ལུ་ད་རིས་ག་ཅི་དང་ག་ཅི་ར་ལྷབ་ཅི་གོ་ཟེར་བ་ཅིན་དང་པ་ང་བཅས་ཀྱིས་གསུང་ལྷབ་དགོ་པའི་གི་དགོས་པ་འདི་ལྷབ་ཅི། གཉིས་པ་གསུང་གི་གོ་དོན་གྱི་སྐོར་ལས་སློབ་སྟོན་ཕུལ། གསུམ་པ་གསུང་གི་དབྱེ་བ་ཚུ་གི་སྐོར་ལས་སློབ་སྟོན་ཕུལ། བཞི་པ་གསུང་གི་ཁྱད་ཆོས་ག་ཅི་ར་ཚང་དགོཔ་ག་ཨ་ནི་གི་སྐོར་ལས་སློབ་སྟོན་ཕུལ། ལྔ་པ་གསུང་གི་ཉམས་ཀྱི་སྐོར་ལས་སློབ་སྟོན་ཕུལ། ཉམས་བརྒྱད་ཟེར་མི་འདི་ག་ཅི་དང་ག་ཅི་ཨིན་ན་ང་གིས་ཡར་ལས་མར་གོ་རིམ་བཞིན་དུ་སྦེ་སློབ་སྟོན་ཕུལ། ད་ད་རིས་ཀྱི་སློབ་སྟོན་འདི་མཇུག་ར་ཨ་ནི་གིས་མཇུག་བསྡུ་ཡི་ཟེར་ཞུ་ནི། ད་མཇུག་ར་ཁྱེད་ལུ་ཁྱིམ་ལཱ་ཅིག་བྱིན་ནི། ད་ཨ་ནི་ཁྱིམ་ལཱ་འདི་ག་དེ་སྦེ་ཟེར་བ་ཅིན་ད་སློབ་རིམ་དགུ་པ་དང་10པ་གཉིས་ཆ་ར་གིས་ཁྱེད་ར་གི་སློབ་དེབ་ནང་ཡོད་པའི་གི་གསུང་གདམས་པམ་འདི་ལྷག་ཞིནམ་ལས་གསུང་གི་དོན་ཚན་གསུང་གི་ཁྱད་ཆོས་དང་ཉམས་ག་ཅི་གི་སྐོར་ལས་བཤད་ནུག་ག་རང་རང་སོ་སོའི་གི་འབྲི་དེབ་ནང་ཐོ་བཀོད་འབད་ནི། དེ་ལས་སློབ་དེབ་ནང་ཡོད་པའི་གི་གསུང་གདམས་པམ་འདི་ལྷག་ཞིནམ་ལས་ཁྱེད་རའི་མི་ཚེ་ནང་གནས་སྟངས་དང་འབྲེལ་བ་ག་ཅི་ར་འདུག་ག་ཁྱེད་ར་གིས་དོན་ཚན་ཅིག་གསར་རྩོམ་འབད་དེ་འབྲི་ནི། ཨ་ནི་འབྲི་ཞིནམ་ལས་དེ་ལས་འབདན་ཁྱེད་ཀྱིས་སྦྱོང་ལཱ་འདི་འབྲི་ཚརཝ་ད་ལུ་རང་རང་སོ་སོའི་ཆོས་ཚན་གྱི་སློབ་དཔོན་ལུ་གློག་རིག་ཡོངས་འབྲེལ་ཁ་བྱང་གི་ཐོག་ལས་ཡང་གུ་གཱལ་ཀི་ལཱས་རུམ་གྱི་ཐོག་ལས་དབྱེ་ཞིབ་འབད་ནི་གི་དོན་ལུ་ཕུལ་བཏང་དགོ་ཟེར་སླབ་ནི། དེ་ལས་ད་ལྟོ་ང་གིས་གོང་ལུ་སློབ་སྟོན་གསུང་གི་སྐོར་ལས་སློབ་སྟོན་ཕུལ་མི་འདི་ཕུལ་མི་དང་གཅིག་ཁར་ལུ་ཁྱེད་ལུ་ང་གིས་ཁྱིམ་ལཱ་ཅིག་ཡང་ཕུལ་ཡི། ཨ་ནི་ཁྱིམ་ལཱ་འདི་འབད་ར་འབད་དགོ་ཟེར་ཞུ་ནི། ད་མཇུག་ར་ད་རིས་ངེ་གི་ཡོངས་འབྲེལ་སློབ་སྟོན་ནང་ལུ་གཟིགས་གནང་མི་ག་ར་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་ར་གིས་ད་ལྟོ་སློབ་སྟོན་ཕུལ་མི་ནང་ལུ་ནོར་བ་དང་འཁྲུལ་བ་ག་ཅི་བཟུམ་ཞུགས་ཏེ་འབད་ས་ཅི་རུང་ག་ར་གིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི། བཀའ་དྲིན་ཆེ།